དེ་བཟུམ་སྦེ་ར་ད་རིས་ཁྱད་དུ་འཕགས་པའི་གི་ཉིནམ་འདི་ནང་ལུ་ཏེ་ང་བཅས་ར་དཔེ་ཅིག་བསྒྲགས་ཏེ་གིས་ཞུ་བ་ཅིན་འཛམ་གླིང་ནང་རིན་པོ་ཆེ་འདི་ཏེ་གུང་གི་ཁྲི་གདུགས་ཉིམ་འདི་མས། ཁྲི་གདུགས་ཉི་མའི་གི་འོད་ཟེར་འདི་གླིང་བཞི་མུན་པ་བསལ་ད་འདི་འབད་དེ་འབད་ས་ཅིག་རུང་སྐབས་ཅིག་ས་སྨུག་གི་རྐྱེན་ལས་བརྟེན་ཏེ་གིས་སྦེ་གནམ་གཤིས་ཀྱི་རྐྱེན་ལས་བརྟེན་ཏེ་གིས་སྦེ་གླིང་བཞི་གི་མུན་པ་བསལ་ཏེ་གིས་འགྱོ་བའི་གི་ནམ་དུས་ལུ་ཚ་དྲོད་ཀྱི་སྐྱིད་སྡུག་འདི་སྙོམས་ག་ཟེར་བ་ཅིན་དོགས་པ་ཨིན་པས་ལགས། ང་བཅས་ར་འབྲུག་ལུངམ་འདི་ནང་ལུ་འབད་བ་ཅིན་འབྲུག་པའི་མི་སེར་ཡོངས་ཀྱི་བསོད་ནམས་སྤྱི་མཐུན་ལས་གྲུབ་པའི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་འདི་ང་བཅས་ར་འབྲུག་པའི་མི་སེར་ལུ་མ་ཐོབ་ག་ཟེར་ཞུ་བ་ཅིན་འདི་རྩ་དང་ཕུ་ལས་ར་མི་བདེན་ལགས། སློབ་དཔོན་ཁྱོད་ར་གིས་ག་དེམ་ཅིག་མཁྱེན། དེ་བཟུམ་སྦེ་ར་ཏེ་ང་བཅས་ར་བསོད་ནམས་གཞན་ལས་རྫོགས་རུང་ཕུལ་ལས་མི་རྫོགས་ཟེར། ད་རུང་ཡང་མི་དབང་མངའ་བདག་རིན་པོ་ཆེ་ཨ་ནི་བཟུམ་ཅིག་གི་མངའ་འོག་ལུ་མི་སེར་སྦེ་སྐྱེས་ཏེ་གིས་བསམ་པ་རྫོགས་སྡོད་ཅི་ཟེར་གིན་དང་ཕུ་གི་དྲུང་ནང་ལས་ནོར་བཟང་བྱང་ལུ་བྱོནམ་ད་ཡིད་འཕྲོག་མ་བཞག་ཁྱིམ་ནང་བྱང་ཆུབ་སྒྲུབ་པའི་ལམ་ལུ་ཡིད་འཕྲོག་ཕྱག་ཅིག་ཞུ་གེ་ཟེར་གྱི་གྲོས་འདི་ང་བཅས་ཀྱིས་ལོ་རྒྱུས་ཙམ་ཅིག་སྦེ་གོ་ཡི་ལགས། ཨིན་རུང་ད་བསོད་ནམས་སྒྲུབ་སྟེ་གིས་སྦེ་འོངམ་ད་ལུ་ང་བཅས་ར་གི་དུས་སྐབས་འདི་ནང་ར་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་མཚན་ནས་བརྗོད་པར་ཕངས། ཨིན་རུང་དོན་གྱི་ཆེད་དུ་ལུ་སྨད་དེ་གིས་སྦེ་ཞུ་བ་ཅིན་དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་རྒྱལ་བཙུན་སྦེ་བྱོན། ང་བཅས་ར་འབྲུག་པའི་མི་སེར་ཡོངས་ཀྱི་བསོད་ནམས་སྤྱི་མཐུན་ལས་གྲུབ་སྟེ་གིས་སྦེ་འབྲུག་མི་ཡོངས་ཀྱི་ཡུམ་སུ་མཚན་ཉིད་དང་ལྡན་པའི་གི་ཏེ་གནམ་བསྐོས་ལྷ་ཡི་དུང་ལས་བརྒྱུད་དེ་གིས་བྱོན་མི་གི་ཏེ་རྒྱལ་བཙུན་རྣམ་གཉིས་ཏེ་ད་རེས་འབདཝ་ད་ལུ་ཏེ་ལོ་ངོ་བཅུ་ཕྲག་གཅིག་ཏེ་བཞེསཔ་ཨིན་པས་ཟེར་ཞུ་ནི་ཨིན་ལགས། ཏེ་མི་ལོ་བཅུ་ཕྲག་གཅིག་བཞེས་པའི་གི་དུས་སྟོན་འདི་ནང་ལུ་ང་བཅས་ར་གློག་བརྙན་ཚོགས་པའི་གི་ཁ་ཐུག་ལས་སྦེ་འབད་ཞིནམ་ད་ཏེ་ཞབས་ཁྲ་འབད་བ་ཅིན་ཏེ་འཐེན་ཏེ་གིས་སྦེ་ཅིག་ལེའུ་བསྒྱུར་ཏེ་གིས་སྦེ་དེ་བཟུམ་སྦེ་ར་ང་བཅས་ར་གི་གློག་བརྙན་གྱི་ཐོག་ལས་སྦེ་བཟོ་སྟེ་གིས་ཏེ་ཁག་ལེ་ཤ་ཅིག་ར་ས་གནས་ཁག་གསུམ་ནང་ལུ་ཏེ་ང་བཅས་ཀྱིས་སྤྱན་འབུལ་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་དེ་དང་གཅིག་ཁར་ང་བཅས་ཧོངས་ལས་ཏེ་མི་དབང་རྒྱལ་བཙུན་རྣམ་གཉིས་ལུ་ཏེ་བསྐལ་པ་ལས་བསྐལ་པ་གི་བར་དུ་ལུ་ཐ་དང་དམ་ཚིག་ལུ་ལྷད་བྱུང་མ་བཅུག་པར་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་ཟབ། མཛད་པ་དང་འཕྲིན་ལས་ཡར་ངོ་གི་ཟླཝ་བཟུམ་སྦེ་འཕེལ་ཏེ་གིས་སྦེ་ཐུགས་བསྐྱེད་མ་ལུས་མཐའ་དག་འབད་མེད་ལྷུན་གྱིས་གྲུབ། འབྲུག་པའི་བསྟན་སྲིད་གོང་དུ་འཕེལ་བ་གིས་མ་ཚད་ང་བཅས་ར་གི་བགོ་སྐལ་ལུ་བཞུགས། ང་བཅས་འབངས་འཁོར་སྦེ་སྐྱེ་བཅུག་ཟེར་གྱི་སྨོན་ལམ་དང་གཅིག་ཁར་ལུ་ཏེ་རྒྱལ་བཙུན་ཁྲི་མངའ་གསོལ་གྱི་མི་ལོ་བཅུ་ཕྲག་གཅིག་འཁོར་བའི་དུས་སྟོན་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ།